ཨོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་མཆེད་གྲོགས་ལྷན་རྒྱས་ཡོངས་ལུ་སྐུ་གཟུགས་བཟང་དང་བཀྲ་ཤིས་བདེ་ལེགས་ཟེར་ཞུ་དོ་ལགས། དུས་གསུམ་སངས་རྒྱས་ཐམས་ཅད་ཀྱི་ངོ་བོ་རིགས་བདག་དཀྱིལ་འཁོར་རྒྱ་མཚོའི་ཁྱབ་བདག་བཀའ་དྲིན་མཚུངས་པ་མེད་པའི་རྗེ་བཙུན་དཔལ་གྱི་བླ་མ་དམ་པའི་ཞབས་ལ་སྒོ་གསུམ་གུས་པས་འདུད་དེ་ཕྱག་འཚལ་ཞིང་སྐྱབས་སུ་མཆིའོ། སྐྱེ་བ་དང་ཚེ་རབས་ཐམས་ཅད་དུ་འབྲལ་བ་མེད་པར་རྗེས་སུ་བཟུང་ནས། བདག་གི་རྒྱུད་ལ་ཟབ་ལམ་གྱི་རྟོགས་པ་ཕྱིན་ཅི་མ་ལོག་པ་སྐྱེས་ཏེ། རང་གཞན་གྱི་དོན་མཐར་ཕྱིན་པར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཁམས་གསུམ་འཁོར་བ་སྡུག་བསྔལ་གྱི་རྒྱ་མཚོ་ཆེན་པོ་ལས་བསྒྲལ་ཏེ། རྣམ་མཁྱེན་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་ས་ལ་འགོད་པར་བྱའོ་སྙམ་པའི་སྨོན་པ་བྱང་ཆུབ་མཆོག་ཏུ་སེམས་བསྐྱེད་པ་དང་། དེའི་ཆེད་དུ་བདག་གིས་དམ་པའི་ཆོས་ལ་ཐོས་བསམ་སྒོམ་གསུམ་ཚུལ་བཞིན་དུ་བྱས་ཏེ། མ་རྒན་སེམས་ཅན་དེ་དག་ཐམས་ཅད་རྣམ་མཁྱེན་རྫོགས་པའི་སངས་རྒྱས་ཀྱི་ས་ལ་ཅི་ནས་ཀྱང་འགོད་པར་བྱའོ་སྙམ་པའི་འཇུག་པ་བྱང་ཆུབ་མཆོག་ཏུ་སེམས་བསྐྱེད་པ་དང་བཅས་པའི་སྒོ་ནས་ཀུན་གྱིས་ལེགས་པར་གསན་པར་ཞུ། ལགས་སོ། ད་ད་ལྟོ་གོང་དུ་ཞུ་དོ་བཟུམ་སྦེ་ད་ང་བཅས་ར་གི་ཆོས་དང་འབྲེལ་བའི་ལས་དང་བྱ་བ་ག་ཅི་ར་འབད་དེ་འབད་ས་ཅི་རུང་ཏེ་བསམ་པ་བཟང་པོ་བསམ་པ་བཟང་པོ་གི་ནང་ཁོངས་ནང་ལས་བསམ་པ་བཟང་པོ་བྱམས་སྙིང་རྗེ་ཀུན་ནས་བསླངས། བྱང་ཆུབ་སེམས་ཀྱི་ཀུན་སློང་བཟང་པོ་འདི་གནམ་མེད་ས་མེད་གལ་ཆེ་དྲགས་ཅིག་ཨིན། སངས་རྒྱས་ཀྱི་གོ་འཕང་ཐོབ་པའི་དངོས་རྒྱུ་ཐུན་མོང་མ་ཡིན་པ་དེ་བྱང་ཆུབ་ཀྱི་སེམས་འདི་ཨིན་པ་ལུ་བརྟེན་ཏེ་གིས་སྦེ་ཏེ་བྱང་ཆུབ་ཀྱི་སེམས་འདི་ལུ་གནམ་མེད་ས་མེད་གལ་ཆེ་ཏོག། ད་རྒྱལ་སྲས་ཞི་བ་ལྷས། བྱང་ཆུབ་སེམས་བསྐྱེད་གྱུར་ན་སྐད་ཅིག་གིས། འཁོར་བའི་བཙོན་རར་བསྡམས་པའི་ཉམ་ཐག་རྣམས། བདེ་གཤེགས་རྣམས་ཀྱི་སྲས་ཀྱིས་བརྒྱུད་བྱ་ཞིང་། འཇིག་རྟེན་ལྷ་མིར་བཅས་པའི་ཕྱག་བྱར་འགྱུར། ཟེར། ལྷ་དང་མི་དང་བཅས་པ་ཐམས་ཅད་ཀྱི་ཕྱག་འཚལ་གྱི་ཡུལ་དེ་ར་ག་ཨིན་མོ་ཟེར་བ་ཅིན་ཏེ་བྱང་ཆུབ་ཀྱི་སེམས་རྒྱུད་ལུ་ལྡན་མི་འདི་ཨིནམ་སྦེ་གསུངས་ཡོད། དེ་འབད་ནི་དེ་གིས་གནམ་མེད་ས་མེད་གལ་ཆེ་དྲགས་ཨིན། ཡོད་ན་སངས་རྒྱས་འགྲུབ་ལ་དེ་ཡིས་ཆོག་ཅིང་། མེད་ན་སངས་རྒྱས་འགྲུབ་ལ་ཐབས་ཆག་པ་ཟེར་གསུངས་ཡོད། བྱང་ཆུབ་ཀྱི་སེམས་འདི་རྒྱུད་ལུ་ཡོད་ན་སངས་རྒྱས་ཀྱི་གོ་འཕང་འགྲུབ་པ་ལུ་ད་དང་པ་ར་ཏེ་དེ་ལས་ང་བཅས་ར་ལོ་ཐོག་བཟུམ་ཅིག་བསྡུ་ས་ནི་ཨིན་པ་ཅིན་སོན་ནི་བཟུམ་དེ་བྱང་ཆུབ་ཀྱི་སེམས་འདི་ཨིན་ཟེར། ད་བར་ན་ཀོ་ལུ་དེ་ལས་ལོ་ཐོག་དེ་ཡར་སྤེལ་བར་བྱེད་པའི་གི་ཆུ་བཟུམ་དེ་བྱང་ཆུབ་ཀྱི་སེམས་ཨིན་ཟེར། ཐ་མ་འབྲས་བུ་སྨིན་འོང་དོ་བཟུམ་དེ་བྱང་ཆུབ་ཀྱི་སེམས་འདི་ཨིན་ཟེར། ཏེ་དེ་འབད་ནི་འདི་གིས་བྱང་ཆུབ་ཀྱི་སེམས་འདི་ང་བཅས་ཀྱིས་སངས་རྒྱས་ཀྱི་གོ་འཕང་སྒྲུབ་པའི་གི་དང་པོ་དང་པོ་ཡང་དེ་དགོ། བར་ན་ཀོ་ལུ་བྱང་ཆུབ་ཀྱི་ལམ་ལུ་བགྲོད་པའི་གི་སྐབས་སུ་ལུ་དེ་དགོ། མཐར་མངོན་པར་རྫོགས་པར་སངས་རྒྱས་ཚརཝ་ད་སེམས་ཅན་གྱི་འགྲོ་དོན་དཔག་ཏུ་མེད་པ་འབྱུང་ནི་ལུ་དེ་དགོ་པས། ད་ཨ་ནི་འབད་ནི་འདི་གིས་ཡོད་ན་སངས་རྒྱས་འགྲུབ་ལ་དེ་ཡིས་ཆོག་ཅིང་། མེད་ན་སངས་རྒྱས་འགྲུབ་ལ་ཐབས་ཆག་པ། བྱང་ཆུབ་སྒྲུབ་པའི་ས་བོན་མ་ནོར་བར། རྣམ་དག་བྱང་ཆུབ་སེམས་མཆོག་བསྐྱེད་པར་བགྱི། ཞེས་གསུངས་ཡོད། ཏེ་དེ་བཟུམ་མའི་གཞན་ཕན་བྱང་ཆུབ་ཀྱི་སེམས་དེ་ང་བཅས་ར་གི་རྒྱུད་ལུ་སྐྱེས་པ་ཙམ་གྱིས་ད་ཅི་གོང་ལུ་ཞུ་དོ་བཟུམ་སྦེ་ལྷ་དང་མི་དང་བཅས་པ་ཐམས་ཅད་ཀྱི་ཕྱག་དང་མཆོད་པའི་གི་རྟེན་དུ་གྱུར་པ་ཨིན་པས། ཏེ་དེ་འབད་ནི་འདི་གིས་ང་བཅས་ར་གིས་ད་བསམ་པ་ཟབ་མོ་བྱང་ཆུབ་ཀྱི་སེམས་འདི་དམ་པའི་ཆོས་ཉན་པའི་གི་སྐབས་ནང་ལུ་གནམ་མེད་ས་མེད་གལ་ཆེ་ཏོག་ཏོ་ཨིན། ཏེ་ལ་ལུ་ཅིག་གིས་ར་འདི་ཏེ་ང་བཅས་ར་སེམས་ལུ་དང་བ་དད་པ་གུས་པ་ད་ཆོས་ཐོས་པ་ག་ཡི་གི་ཕན་ཡོན་ཚུ་ལུ་བསམ་བློ། ཏེ་ལ་ལུ་ཅིག་གིས་སྤྱིར་བཏང་གི་གནས་ཚུལ་ཅིག་ཉན་དོ་བཟུམ་སྦེ་ཉན་མི་འོང་། ད་ལ་ལུ་ཅིག་གིས་དེ་ལས་རྐང་བཅར་ལ་བཅར་སྦེ་ཉན་མི་འོང་། ད་ལ་ལུ་ཅིག་གིས་ཕྱི་ཉན་དྲགས་ཉན་མི་འོང་། ད་ཨ་ནི་འབདཝ་ད་ལུ་ཉན་ནི་འདི་ཉན་ད་སྨོ། ཏེ་རང་གི་རྒྱུད་ལུ་དེ་གི་བྱིན་རླབས་འདི་འཇུག་དགོ་པ་ཅིན་ཏེ་དེ་གི་ལག་ལེན་འདི་ཚུལ་བཞིན་དུ་འཐབ་དགོ་པས། ད་ཨ་ནི་འབདཝ་ད་ང་བཅས་ར་གི་རྒྱུད་ལུ་ཆོས་ལུ་དད་པ་དང་གུས་པ། ད་དེ་བཟུམ་སྦེ་དེ་ལས་ང་བཅས་ར་ཆོས་འདི་གི་ཕན་ཡོན་དཔག་ཏུ་མེད་པ་ཡོད་པ་ཨིན་པ། ཏེ་དེ་ཚུ་ལུ་ང་བཅས་ར་དད་གུས་སྤྲོ་གསུམ་གྱི་སྒོ་ལས་ཚུལ་བཞིན་དུ་ཉན་པ་ཅིན་ཏེ་རང་གི་རྒྱུད་དེ་ད་ལྟོ་དང་ད་ལྟོ་ར་མ་འདྲཝ་ཅིག་ལུ་འགྱུར་འགྱོ་ནི་ཡོདཔ་འདི་ད་ཁྱེད་ར་ཆ་ཁྱབ་ད་ཆོས་མ་ཧེ་ཟེར་ཉན་སྦེ་འབདཝ་ད་ག་དེམ་ཅིག་ཁྱེད་ར་ཚུ་ལུ་མྱོང་བ་ཐོན་ཐོནམ་འོང་། ད་ཨ་ནི་ཚུ་ཐུགས་ལུ་ལེགས་ཤོམ་སྦེ་གསལ་བཏབ་ཞིནམ་ལས་གསན་དགོ་ཟེར་ཞུ་ནི། ད་ད་རེས་ཀྱི་སྐབས་སུ་བབ་པ་འདི་དེ་ལས་ང་བཅས་ཕ་རོལ་ཏུ་ཕྱིན་པ་དྲུག་གི་ནང་ཁོངས་ནང་ལས་ད་བསམ་གཏན་གྱི་ཕ་རོལ་ཏུ་ཕྱིན་པ་འདི་གི་ སྐོར་ལས་ད་ཧང་ཇུ་དུམ་གྲ་ཅིག་ཞུ་དགོ་ནི་མས། ད་གཞན་ཤ་ར་ར་བཏང་ནི་ཨིན། དེ་ར་འབད་ས་ཅིག་རུང་ད་ཁ་ཙ་ཁ་ཉིནམ་ང་གིས་བསམ་གཏན་གྱི་ཕ་རོལ་ཏུ་ཕྱིན་པ་ཟེར་ག་ལས་ད་ནཱ་རྒྱལ་སྲས་ལག་ལེན་གྱི་རྩ་ཚིག་ནང་ལུ་ཞི་གནས་རབ་ཏུ་ལྡན་པའི་ལྷག་མཐོང་གིས། ཉོན་མོངས་རྣམ་པར་འཇོམས་པ་ཤེས་བྱས་ནས། གཟུགས་མེད་བཞི་ལས་ཡང་དག་འདས་པ་ཡིན། བསམ་གཏན་སྒོམ་པ་རྒྱལ་སྲས་ལག་ལེན་ཡིན། ཟེར་གསུངས་བཞག་མི་འདི་གི་ཐོག་ལུ་ད་དུམ་གྲ་ཅིག་ཞུ་ཡི། སེམས་ཞི་བར་གནས་པ་ཟེར་མི་འདི་གནམ་མེད་ས་མེད་ཀྱི་གལ་ཆེ་ཏོག་ཏོ་ཅིག་ཨིན། ཏེ་ཞི་བར་གནས་པ་འདི་དང་པ་ར་ང་བཅས་ར་གིས་ད་ག་དེ་སྦེ་གནས་དགོཔ་སྨོ་ཟེར་བ་ཅིན་ཞི་བ་ལུ་དང་པ་ར་ད་ང་བཅས་ར་ད་དེ་གི་ཏིང་ངེ་འཛིན་སྒོམ་སའི་གི་ས་གོ། ད་དེ་ལས་དེ་སྒོམ་པའི་གི་སྐབས་སུ་ལུ་དེ་ལས་ལུས་ག་དེ་སྦེ་གནས་དགོཔ་ཨིན་ན། ངག་ག་དེ་སྦེ་གནས་དགོཔ་ཨིན་ན། སེམས་ཀྱི་གནས་སྟངས་ག་དེ་སྦེ་འབད་དགོཔ་ཨིན་ན། ཨ་ནི་ལུས་ངག་ཡིད་དབེན་པ་ཟེར་མི་གཡོ་བ་ཟེར་རང་བབས་ཟེར་ད་ཨ་ནི་གི་ཐོག་ལས་ཏིང་ངེ་འཛིན་འདི་སྒོམ་དགོཔ་ཨིན་པ་ཞུ། ད་དེ་འབདཝ་ད་ང་བཅས་བཞེས་སྒོ་དང་ར་འདྲ། ད་བཞེས་སྒོ་འདི་ག་དེམ་ཅིག་ལེགས་ཤོམ་ཅིག་སྦེ་འབད་ད་ས་ཅི་རུང་ཏེ་རང་གིས་མ་ཟ་བ་ཅིན་བྲོ་བ་ངོ་མ་ཡང་མི་ཚོར། ལྟོཝ་བཀྱེས་སྦེ་མི་སངས། ཏེ་ད་སྒོམ་ནི་གི་ཆོས་སྦེ་ཞུ་ཡི། ངེ་གི་ད་ང་གིས་ནཱ་ལས་ཕར་ལོག་ཅི་ལོག་ཅི་གསལ་ཁ་མ་འདྲཝ་ཅིག་སྟོན་ཞུ་དགོ་མི་འདི་ཏེ་ང་གིས་གནམ་མེད་ས་མེད་ད་མ་འདྲ་བའི་གི་དེ་ལས་མཁས་པའི་གི་ཚིག་དང་གྲུབ་པའི་གི་དེ་ལས་ཉམས་མྱོང་རྟོགས་པ་སྦེ་ཞུ་ནི་ག་ནི་མེད་རུང་ཏེ་དེ་ལས་ང་ར་གིས་ཅི་ཤེས་ག་ཤེས་དང་ང་ར་གི་ཉམས་མྱོང་ཆུང་ཀུ་ཅིག་ཡོད་མི་འདི་ཏེ་ཁྱེད་ཆ་ཁྱབ་ལུ་ད་གོ་བརྡ་སྤྲོད་པའི་གི་ཆེད་དུ་ལུ་ཞུ་དོ། དེ་ཡང་ང་ལོག་ཅི་ལོག་ཅི་ར་ཞུ་དོ་བཟུམ་སྦེ་དེ་ནང་ལུ་བླམ་ཆོསཔ་ད་རུང་ད་ཡོན་ཏན་ལེགས་ཤོམ་ཡོད་མི་ཡོད་མི་འདུག། ཏེ་དེ་འབདཝ་ད་དེ་ཚུ་ལུ་ཏེ་ཚུ་ཚུ་ཞུ་དགོཔ་ག་ནི་ཡང་མེད་པ། ད་སྤྱིར་བཏང་ཁྱེད་ར་ཆ་ཁྱབ་ཀྱིས་ད་འཇིག་རྟེན་ཁྱིམ་པ་ཕོ་མོ་དད་པ་ཅན་ཨའོ་ང་བཅས་ལུ་ཕན་ཅིག་ཐོགས་པས་ཟེར་སླབ་པ་ལུ་མཐོང་སྟེ་གི་སྦེ་སླབ་པ་ལུ་བརྟེན་ཏེ་གི་སྦེ་དེ་ལས་ང་གིས་དེ་དང་བསྟུན་མི་གི་དེ་ལས་ད་ང་རའི་གི་ཅི་ཤེས་ག་ཤེས་འདི་ཁྱེད་ཆ་ཁྱབ་ལུ་ཕན་ཅིག་ཐོགས་པ་ཅིན་མནོ། ཏེ་ཁྱེད་ཆ་ཁྱབ་ཀྱིས་ཏེ་ཐུགས་ལུ་ལེགས་ཤོམ་སྦེ་རྣམ་ཤེས་ནང་ཉམས་སུ་མྱོང་དགོ། ད་ལྟོ་ཞུ་དོ་བཟུམ་སྦེ་ར་ཏེ་ད་བཞེས་སྒོ་འདི་འབད་དགོ་མི་དོན་དག་འདི་ར་ང་བཅས་ཟ་ཞིནམ་ལས་ཏེ་དེ་ལས་དེ་གི་བྲོ་བ་ཚོར་ནི། ད་ང་བཅས་ར་ལྟོཝ་བཀྱེས་ནི་གི་སྡུག་བསྔལ་སེལ་ནི་གི་ཆེད་དུ་ལུ་ཨིན། དཔེ་ཅིག་བཞག་པ་ཅིན་ང་བཅས་ར་གིས་སྒྲུབ་པའི་གི་ལྟོ་འདི་ཟ་ཚུགས་ཚུགས་ཀྱི་བར་ན་ཁོ་ལུ་ཏེ་ཟླཝ་དགུ་བཅུ་ཐམ་དེ་ཅིག་ག་དེམ་ཅིག་ལཱ་འབད་དཀའཝ་སྤྱད་དགོ་པས་སྨོ། ཡང་ཨ་ནི་ལོག་ཤུལ་མ་མ་ཟ་བར་བཞག་པ་ཅིན་ཏེ་གྱོང་འདི་ང་བཅས་ལུ་ར་ཨིན་མེན་ན། ལཱ་མ་ལྷོད་ཟེར་ཅིག་སྦེ་འུ་སྡུག་སྡུག་བཏང་ཞིནམ་ལས་ལྟོ་འདི་མ་ཟ་བར་བཞག་པ་ཅིན་དེ་ལས་ང་བཅས་ར་ཏེ་ཨ་ནི་བཟུམ་ང་བཅས་ར་གིས་ད་ལཱ་ད་ཆེཝ་ཆུངམ་ག་ར་ཕར་བཀོ་བཞག་ཆོས་ཉན་མི་ཟེར་འབད་ཞིནམ་ལས་ཏེ་དེ་ཉམས་སུ་མ་ལེན་པ་ཅིན་ཏེ་ང་བཅས་ར་གི་སེམས་ལུ་ཕན་མི་ཐོགས། ཞི་བདེ་མི་ཐོབ། ད་ཨ་ནི་འབད་ནི་འདི་གིས་ད་ཁ་ཙ་ཞུ་དོ་བཟུམ་སྦེ་ར་ཞི་གནས་ཞི་གནས་ཟེར་མི་འདི་ད་ཨ་ནི་སེམས་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ལ་སོགས་པའི་གི་ཉོན་མོངས་པ་ཨིན་རུང་འདྲ། ད་དེ་བཟུམ་སྦེ་དེ་ལས་ང་བཅས་ར་ཏིང་ངེ་འཛིན་སྒོམ་མི་གི་གནས་སྐབས་ནང་ལུ་ཏེ་དེ་ལས་དགེ་བ་བཅུ་ལ་སོགས་པའི་གི་མནོ་བསམ་བཏང་ནི་ཕར་བཞག། ད་དེ་ལས་ལུས་ཀྱི་སྒོ་ལས་ཕྱག་འཚལ་སྐོར་བ་རྐྱབ་ནི་ལ་སོགས་པའི་གི་བྱ་བ་བཟང་པོ་ཨིན་རུང་འདྲ། དེ་མ་ཡིན་པའི་གི་དེ་ལས་ལས་དང་བྱ་བ་ངན་པའི་གི་ལུས་ཀྱི་ཏེ་དེ་ལས་ང་བཅས་ར་ཕར་འགྱོ་ཚུར་འགྱོ་འབད་དེ་གི་ངན་པ་གི་ལཱ་སྲོག་གཅོད་མ་བྱིན་ལེན་ལ་སོགས་པའི་གི་ལཱ་འབད་ནི་དེ་ཚུ་ཕར་བཞག། དེ་བཟུམ་སྦེ་ངག་གི་དེ་ལས་ང་བཅས་ར་ཁ་ཏོན་བཟླས་བརྗོད་མ་ཎི་བཛྲ་གུ་རུ་བགྱང་ནི་ལ་སོགས་པ་བཞག། ད་དེ་བཟུམ་སྦེ་ངག་གིས་གཞན་ལུ་ད་དེ་ལས་རྫུན་ཕྲ་མ་ཚིག་རྩུབ་ངག་འཁྱལ་ལ་སོགས་པའི་གི་དེ་མི་དགེ་བའི་ད་དེ་ལས་གཏམ་སྨྲ་ནི་བཞག་འབད་ཞིནམ་ལས་དེ་ལས་ང་བཅས་ར་ཆ་ཁྱབ་ཀྱིས་དེ་ལས་ད་ལུས་ངག་ཡིད་གསུམ་འདི་ཆ་མཉམ་ཁོ་ར་ལཱ་མེད་པར་ཏེ་དེ་ལས་དལ་བ་སྦེ་བཞག་སྦེ་ཤོང་། ད་ཨ་ནི་གི་ཐོག་ལས་ཁོ་ར་གི་རང་བབས་ཀྱི་ཐོག་ལས་ང་གིས་དཔེ་བཞག་སྟེ་གི་ཁ་ཙ་ག་དེམ་ཅིག་ཞུ་ཡི། ཆུ་དྭངས་འཕྲོས་འཕྲོས་སྦེ་ཡོད་དགོ་པ་ཅིན་ཆུ་འདི་དེ་ལས་མ་དཀྲུགས་པར་བཞག་པ་ཅིན་ཏེ་དེ་ལས་དྭངས་འཕྲོས་འཕྲོས་སྦེ་སྡོད་འོང་། ཆུ་འདི་དཀྲུགས་པ་ཅིན་ཧིང་སངས་ས་མི་འོང་ཟེར་དོ་བཟུམ་སྦེ་སེམས་འདི་ཨ་ནི་མནོ་བསམ་འདྲ་མི་འདྲ་ཅིག་བཏང་ཞིནམ་ལས་ང་བཅས་སྐྱིད་ཏོང་ཏོ་མེདཔ་བཟོ་སྦེ་སྡོདཔ་སྨོ། ད་ཨ་ནི་མ་བཏང་མ་རོགས་ཁོ་ར་མ་དཀྲུགས་པར་བཞག་པ་ཅིན་རང་བཞིན་གྱིས་དྭངས་འཕྲོས་འཕྲོས་དང་རང་བཞིན་གྱིས་ཧིང་སངས་ས་འགྱོ། ཏེ་ཞི་བདེ་འདི་ཨ་ནི་ལུ་བརྟེན་བྱུང་དགོ་པས་མེན་ན། ང་བཅས་ར་ད་ཨ་ནི་ལུ་ད་ཞི་གནས་ཞི་གནས་ཟེར་མི་འདི་མ་གཞི་ཁ་ཙ་ག་དེམ་ཅིག་ཞུ་ཚར་ཡི། ད་ཨ་ནི་ད་ཐུགས་ལུ་བསྣམས་ཞིནམ་ལས་ཏེ་སྒོམ་དགོཔ་ཅིག་ཨིན། ད་དེ་སྦེ་བཞག་པ་རྩ་ལས་ར་མི་བཏུབ། ད་ང་སྒོམ་དགོཔ་འོང་མནོ་རེ་བ་ཅིག་རྐྱབ་དོ། དེ་སྦེ་འབདཝ་ད་ལུ་ད་ང་བཅས་ཀྱི་སྡེ་ཚན་འདི་ནང་ལུ་མི་གི་གྱངས་ཁ་རིགས་500་འདུག། ངེ་གི་དོགས་པ་ལས་འདི་འདི་ནང་ལུ་ཆོས་ཉན་མི་འདི་བྱ་དཀའ་ཁག་ཅིག་འབད་དེ་མི་འོང་། དེ་མེན་ཟེར་ཅིག་འདི་ཚུ་ཡར་ལུ་འཛུལ་ཡར་ལུ་ཐོན་འགྱོ། ཏེ་ཡར་ལུ་ཅིག་གིས་ཐོན་འགྱོ་རུང་ཡར་སོ་ཟེར་མི་སླབ། ཡར་ལུ་ཅིག་མོ་བ་ལུ་བྱང་ད་འབད་ལོ་སོ་སྟེ་རྐྱབ་ད་འབད་ལོ་ཟེར་སྦེ་སྦེ་ད་ཨ་ནཱ་ར་ལུས་སྦེ་དེ་སྦེ་མེན་ན་ཟེར་གྱི་དོགས་པ་ཡང་ཡོད། ད་ཨ་ནི་སྦེ་སྦེ་འབདཝ་ད་མ་གཞི་གྱངས་ཁ་འདི་ལེ་ཤ་འདུག། ད་ཉན་མི་རྒྱ་གར་གོ་ཅི་ཡོད་པའི་དབང་དུ་བཏང་རུང་དེ་ནང་ལུ་ཉན་ཐངས་སོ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 ་འོང་། ལ་ལུ་ཅིག་མ་གཞི་ལས་ར་སྐོམ་པ་ཆུ་འདོད་པ་ལྟ་བུའི་གི་མནོ་བསམ་བཏང་སྟེ་གི་སྦེ་ཉན་སེམས་ཁར་སྐྱེ་ལོག་ཅི་ལོག་ཅི་ར་བསམ་བློ་བཏང་མི་ཐོན་འོང་། ཏེ་ལ་ལུ་ཅིག་གིས་ཁོམ་དང་ཉན། ལ་ལུ་ཅིག་གིས་དེ་ལས་མ་ཁོམ་དང་བཞག་འབད་མི་ཐོན་འོང་། ཏེ་ལ་ལུ་ཅིག་གིས་ཚར་གཅིག་ཉན་སྦེ་འབད་ཤོང་དེ་ལས་དེ་གིས་འཐུས་སྦེ་བཞག་མི་ཐོན་འོང་། ད་ཨ་ནི་བཟུམ་འབདཝ་ད་ཨ་ནི་སྦེ་རྩ་ལས་མི་བཏུབ། ད་ང་བཅས་ར་སྐོམ་པ་ཆུ་འདོད་པ་ལྟ་བུའི་གི་མནོ་བསམ་ཅིག་བཏང་སྟེ་གི་སྦེ་དེ་ལས་འཇིག་རྟེན་སངས་རྒྱས་འབྱུང་བ་བརྒྱ་ལམ་སྟེ་ཟེར་གསུངས་དོ་མས། འཇིག་རྟེན་གྱི་ཁམས་ན་སངས་རྒྱས་བྱོན་ནི་འདི་དཀོན་དྲགས་ཨིན། ད་ཨ་ནི་བཟུམ་སྦེ་དམ་པའི་ཆོས་སངས་རྒྱས་ཀྱིས་གསུངས་དགོ། སངས་རྒྱས་བྱོན་ཚད་ཅིག་བ་གིས་ཆོས་མ་གསུངས་མི་གི་ཏེ་དེ་ལས་ད་ང་བཅས་ར་སྐལ་བ་ཡོད། ད་ཨ་ནི་ད་རེས་ཀྱི་དུས་ཚོད་འདི་ནང་ལུ་སངས་རྒྱས་བྱོན་ཆོས་གསུངས། ཆོས་ཀྱི་བསྟན་པ་འདི་ད་ལྟོ་ང་བཅས་ར་སངས་རྒྱས་ཀྱི་ཞལ་མཇལ་ནི་གི་སྐལ་བ་མེད་ས་ཅིག་རུང་ཆོས་ཀྱི་བསྟན་པ་འདི་མ་ནུབ་པར་དར་ཡོད། ཏེ་ང་བཅས་ར་ཆ་ཁྱབ་སྦེ་ཆོས་ལུ་དད་པ་ཡོད། ཆོས་ཉན་པའི་གི་སྐལ་བ་དང་ལྡན། དབང་པོ་ཡང་ཚང་། ད་ཨ་ནི་བཟུམ་མའི་གི་དུས་ཚོད་འདི་སངས་རྒྱས་འཇིག་རྟེན་དུ་བྱོན་ནི་འདི་གནམ་མེད་ས་མེད་དཀའ་དྲགས་ཡོད་པ། ད་སངས་རྒྱས་མ་བྱོན་ཆོས་ག་གིས་གསུང་ནི། ཆོས་མ་གསུངས་པ་ཅིན་ང་བཅས་ཀྱིས་ཉམས་སུ་ག་དེ་སྦེ་ལེན་ནི་སྨོ་ཤིག། ད་འཇིག་རྟེན་སངས་རྒྱས་འབྱུང་བ་བརྒྱ་ལམ་སྟེ། དེ་འདྲ་བསྐལ་པ་བརྒྱ་ཡང་རྙེད་པར་དཀའ་ཟེར་གསུངས་ཡོད་པ། ད་ཨ་ནི་ང་བཅས་ར་ཆ་ཁྱབ་ཀྱིས་ད་སེམས་ཁར་བསྐྱེད་ནི་གི་ཆོས་ཅིག་དང་ཕར་ཁ་གིས་བཤད་བཞག་ནི་གི་ཆོས་ཅིག་ཏེ་ད་ང་བཅས་ར་སོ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 ་བྱུང་ནི་ཡོད། མ་གཞི་ཨིན་ནི་འདི་བཤད་བཞག་ནི་ཨིན། ཉམས་སུ་ལེན་མི་དགོ་ཟེརཝ་འདི་ཕུད་རྡོག་ཅིག་ར་མེད་པ། ག་ར་ཉམས་སུ་ལེན་དགོ། ཨིན་རུང་ཨ་ནི་སྦེ་ལུས་མི་ཡོད། ཏེ་བཤད་ཆ་ཁྱབ་ཀྱི་ཆོས་འདི་ཁྱེད་ཀྱིས་དཔེ་ཆ་བལྟ་སྟེ་གི་སྦེ་མཁས་པ་འགྱོ་ཚུགས་པའི་གི་ཏེ་རེ་བ་རྐྱབ་རུང་མ་རྐྱབ་རུང་ད་ཅི་ཞུ་དོ་བཟུམ་སྦེ་ར་རུང་ཡོན་ཏན་ཡོད་མི་ཚུ་ལུ་ཞུ་ནི་ག་ནི་ཡང་མིན་འདུག། ད་ང་བཅས་ར་ནང་པའི་ཆོས་ཀྱི་དང་འབྲེལ་བ་ཆུང་མི་ཆ་ཁྱབ་ཀྱིས་ཁྱེད་ཀྱིས་ཡོན་ཏན་སྦྱངས་ཏེ་མཁས་པ་འགྱོ་བ་ཟེརཝ་མེད། རེ་རེ་བཞིན་དུ་ཉམས་སུ་ལེན་ནི་འདི་ཏེ་ཁྱེད་ར་ཆ་ཁྱབ་ཀྱི་ཁེ་ཕན་སྦོམ་ཤོས་ཅིག་ཨིན། ཏེ་དེ་འབད་ནི་འདི་གིས་ད་ག་ར་གིས་ར་དེ་ལས་ད་ཡར་ལས་མར་ཞུ་མི་འདི་ཁ་ཙ་ཞུ་མི་ནཱ་ལས་མར་དེ་འཕྲོ་མཐུད་ཞུ་མི་འདི་གིས་ཁྱེད་ར་གི་ཐུགས་ལུ་ཕན་ཐོགས་སེམས་ཞི་བདེ་ཐོབ་ནི་ལུ་ཏེ་དེ་ལས་ང་བཅས་ར་རྒྱབ་སྐྱོར་རོགས་རམ་འབད་འགྱོ་དོ། ཏེ་ཁ་ཙ་འདི་དེ་ལས་སེམས་ཁར་རྩ་ལས་ར་མ་བསྐྱེད། ཨ་ནེམ་ཅིག་ཕར་ཆོས་བཤད་ན་ད་གསུང་བཞག་ནུག་ས། ད་ང་ནི་དེ་ཉན་རུང་མ་འོང་། ཏེ་ད་ཨ་ནི་སྦེ་ཟེར་ད་ཨ་ནི་བཟུམ་སྦེ་ཚར་གཅིག་འདི་ཉན་ཡི་པ་ག་ཨིན་ཀུན་ཡང་མ་ཤེས་ཟེར་དོ་བཟུམ། ད་ཨ་ནི་སྦེ་རྩ་ལས་མི་བཏུབ། ང་གིས་ལོག་ཅི་ལོག་ཅི་ར་དོགས་པ་དྲི་ནི་ཨིན། ག་དེམ་ཅིག་ར་དྲི་རུང་དྲི་ཟེརཝ་ད་ལུ་དེ་ལས་ཏེ་དོགས་པ་དྲི་མི་ཐོན་ནི་མིན་ནུག། ཨ་ཙི་རེ་དྲི་ས་ཅིག་རུང་ཡང་དེ་ལས་ང་བཅས་ར་ལ་ལུ་ཅིག་གིས་ནཱ་སྐབས་སུ་བབ་པ་དང་འབྲེལ་བ་མེདཔ་དང་འདྲ་མི་འདྲ་ལེ་ཤ་ཡང་ཐོནམ་མས། ད་ཨ་ནི་སྦེ་འབདཝ་ད་ང་ར་ཡང་མ་ཁོམ་མས་མ་ཚུགས། ད་ཨ་ནི་བཟུམ་སྦེ་དམ་ཐུན་བཏང་དགོ་པས། གཉིད་འདི་ནཝ་ཚཝ་གིས་བསྡད་དོ། སྟབས་མ་བདེཝ་ལེ་ཤ་འདུག། ཨིན་ནི་ང་ཕར་བཤད་ཚུར་བཤད་རྐྱབ་ཨ་ནི་བཟུམ་མའི་གི་བྱེལཝ་འདི་ག་ནི་ཡང་མེད། མེད་ས་ཅིག་རུང་དོ་རུང་ང་རའི་གི་མཚམས་ཁང་ནང་ལུ་འབད་དགོ་པའི་ལཱ་ཅིག་ཡོད་པའི་སྒང་ལས་ཨ་ནི་སྦེ་ལུསཔ་མས། ཏེ་ཨིན་དེ་ར་འབད་ས་ཅིག་རུང་ཁྱེད་ཀྱིས་ཁག་ཆེཝ་སྐབས་སུ་བབ་པའི་གི་དོགས་པ་འདི་དྲི་འོང་པ་ཅིན་ངེའི་ཁ་ཐུག་ལས་ཞུ་ནི་གི་མནོ་བསམ་བཏང་སྟེ་ར་དེ་སྦེ་ར་ཡོད། ཏེ་དེ་ཞུ་ནི། ད་ཁྱེད་ར་ཚུ་གིས་དོགས་པ་དྲི་ནི་འདི་གནམ་མེད་ས་མེད་གལ་ཆེ་ཏོག་ཏོ་ཨིན། ཨ་ནི་སེམས་ཁར་བསྐྱེད་ལཱ་འབད་བ་ཅིན་དོགས་པ་ཅིག་ཐོན་ར་ཐོན་དགོ། ད་ཨ་ནི་མ་ཡིན་པའི་གི་དེ་ལས་ད་ང་བཅས་ར་གོ་བ་རེ་ཡར་ལས་འབད་མར་ལས་འབད་འབད་འབད་ཡི། ཏེ་དེ་ལས་དོགས་པ་དེམ་ཅིག་གིས་ཁྱེད་རའི་སེམས་ལུ་དེ་ལས་ཕར་འགྲོ་དོ་ཡང་ཤོད་མི་ཚུགས། ད་ཨ་ནི་སྦེ་འབདཝ་ད་ད་ཁ་ཙ་མི་འདི་སྒོམ་ད་ཁྱེད་ར་ཆ་ཁྱབ་ལེགས་ཤོམ་སྦེ་སྒོམ་ད་ད་ཡང་། ཏེ་ལེགས་ཤོམ་སྦེ་ཏེ་སྒོམ་པ་ཅིན་དེ་གི་ཉམས་མྱོང་དེ་གི་ཐོག་ལས་ཏེ་དེ་ལས་ད་ཁྱེད་རའི་སེམས་ལུ་ངེས་ཤེས་མ་འདྲཝ་ཅིག་སྐྱེ་ཐལ་འོང་མས། དེ་ལས་ད་རེས་ག་ཅི་ཞུ་ནི་མས་ཟེར་བ་ཅིན་མ་གཞི་ཡང་སེམས་ཞི་བ་གནས་པ་ནི་ཁ་ཙ་ཞུ་དོ་བཟུམ་སྦེ་ར་ཨིན། ཨིནམ་ད་ལུ་ད་ཨ་ནི་ཁ་ཐུག་ལུ་ང་བཅས་ཀྱིས་སེམས་ཞི་བ་ལུ་བཞགཔ་ད་ལུ་ཏེ་ཕྲང་ཕྲང་ར་བཞག་ཚུགས་པས་ན་ཟེར་བ་ཅིན་བཞག་མི་ཚུགས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ང་བཅས་ར་གི་སེམས་ཀྱི་འཆར་སྒོ་ཟེར་མི་འདི་སེམས་ཀྱི་མནོ་བསམ་བཏང་ནི་ཟེར་མི་འདི་གནམ་མེད་ས་མེད་ཀྱི་མ་འདྲཝ་ཅིག་ཨིན། ཏེ་ང་བཅས་ར་གིས་ནཱ་ཏེ་སེམས་ཨ་ནི་སྦེ་བཞག་བལྟ་བ་ཅིན་ཝའི་འདི་ཨིན་ན་མེན་ན་ཟེར་བ་ཅིན་ཐད་རི་བ་རི་ཏོག་ཏོ་དང་ཏོག་ཏོ་ར་ཤེས། ཏེ་ག་དེ་སྦེ་ཤེས་སྨོ་ཟེར་བ་ཅིན་དེ་ལས་ད་ང་བཅས་ར་ག་ནི་འབད་མི་དགོ། ཏེ་ང་བཅས་ཆ་ཁྱབ་ལཱ་ག་ནི་མེད་པར་སྐྱིད་ཏོང་ཏོ་སྦེ་སྡོད་པའི་གི་དུས་ཚོད་དེ་ར་ཕྱི་རུ་མར་ཉལཝ་ད་ཨིན་སྨོ། མར་ཉལ་སྡོད་ས་ཅིག་ལུ་ཁོ་སྡོད་ནི་འདུག་ག། དེ་ལས་ཁོ་གིས་ད་ཐེམ་ཐེ་ཀ་ལ་བ་སྐོར་ར་ཅིག་རྐྱབ། འདྲ་མི་འདྲ་གི་ལཱ་རྣམ་པ་སྣ་ཚོགས་ཅིག་འབད། བློ་འདྲ་མི་འདྲ་ཅིག་སླབ། ཏེ་ལེ་ཤ་ཅིག་འབད་ནི་འདུག་ག། ཨིན་ནི་ན་མེན་ཤ་ན་ར་ག་ཏེ་མ་སོང་སྨོ། ཏེ་དེ་འབད་རུང་ཏེ་ག་གིས་འབདཝ་སྨོ། འོ་ད་སེམས་འདི་གིས་འབདཝ་མས། ཏེ་སེམས་འདི་ལུ་ལུས་མེད་སྨོ། གཟུགས་མེད་སྨོ། མེད་ས་ཅིག་རུང་ཨ་ནི་གཟུགས་ཀྱི་བག་ཆགས་འདི་ཁོ་ལུ་འདུག་པ་ཏེ། སེམས་འདི་ལུ་ཁ་སླབ་ནི་མེད། མེད་ས་ཅིག་རུང་ཨ་ནི་ཁ་སླབ་ནི་བག་ཆགས་འདི་ཁོ་ལུ་འདུག་པ་ཏེ། ཨ་ནི་ཕྲ་བའི་གི་ལུས་ངག་ཡིད་གསུམ་འདི་གིས་སྡོད་ནི་འདུག་ག། སྡོད་ནི་མེད། ད་དེ་བཟུམ་སྦེ་ཏོག་ཏོ་ང་བཅས་ར་ཨ་ནི་བཟུམ་ཅིག་ང་གིས་ཏོག་ཏོ་ནཱ་ལས་ཕར་ཆོས་བཤད་ཅིག་འབད། ཏེ་བཤད་ཆ་ཁྱབ་ཀྱིས་དེ་ལས་ཉན་ཏེ་སྡོད་ས་ཅིག་རུང་ཨ་ནེམ་ཅིག་ནང་འཁོད་ལུ་སེམས་འདི་ནཱ་ཆོས་བཤད་དེ་གི་ཐོག་ལུ་སྡོད་མ་བཏུབ་པར་ཐེམ་ཐེ་ཀ་ལ་བ་སྐོར་ར་ཅིག་མ་ཤེས་ཚུལ་ཅིག་རྐྱབ་འདུག་མེན་ན། ཏེ་སྐོར་ར་རྐྱབ་པའི་གི་གནས་སྐབས་ནང་ལུ་དེ་ལས་ང་བཅས་ར་ལུས་འདུག་མེན་ན། ངག་ཡང་འདུག་མེན་ན། སེམས་ཡང་འདུག་མེན་ན། དེ་ལས་ང་བཅས་ར་ད་ཨ་ནི་བཟུམ་ཚུ་ཆ་མཉམ་ཚེ་རབས་ལས་ཚེ་རབས་ལས་གོམས་མི་གི་བག་ཆགས་ཀྱི་དབང་གིས་ང་བཅས་ར་གི་སེམས་ཀྱི་འགྱུར་བ་ཟེར་མི་འདི་ཨ་ནི་སྦེ་ཡོད། དེ་སྦེ་འོང་དགོ་མི་འདི་སེམས་འདི་སྐྱོན་ཅན་ཨིན་ན་ཟེར་སྐྱོན་ཅན་མེན་ཟེར་སླབ་ནི། སེམས་ཟེར་མི་སྐད་ཅིག་མའི་ཕྲེང་བ་འབད་ནི་འདི་གིས་དེ་ལས་ཁོ་ར་ད་ཨ་ནི་ད་རེས་གཟའ་གི་ཆུ་བཟུམ་སྦེ་འགྱུར་འགྱུར་ས། ད་ཨ་ནི་སྦེ་བལྟཝ་ད་ལུ་ཅིག་བཟུམ་སྦེ་མཐོང་སྟེ་ཅིག་རྩ་ལས་ར་མེན་པས། དེ་ལས་ཆུ་འདི་ཚུ་ཡང་དེ་ལས་ཁོ་རའི་ཆུ་ཡི་རྡུལ་ཕྲན་ག་ར་སོ་སོ་ཨིན། ང་ཧེ་མ་ལས་ལོག་ཅི་ར་ཞུ་དོ། ད་ག་ནི་འབད་མི་དགོ། དཔེ་བཟུམ་ཅིག་བཞག་པ་ཅིན་ཨ་མ་ལས་ཕར་གཙང་ཆུ་བཟུམ་ཅིག་འབད་ས་ཅིག་རུང་གཙང་ཆུ་འདི་ཧེ་མ་ལས་ཡོད་ག་ཟེར་བ་ཅིན་ཡོད་ཟེར་ག་གིས་སླབ་འོང་། དེ་ལས་ང་བཅས་ར་དེ་ཡོད་ར་ཡོདཔ་དེ་མནོ་མ་བལྟ་བ་ཅིན་དེ་མེད་པ་དེ་དེ་ལས་ག་ཏེ་ཡོད་པ། ད་ལྟོ་ར་ང་བཅས་རའི་གདོང་ཁ་ལས་ཕར་ཨ་ནཱ་མར་ཡོད་མི་ཆུ་འདི་ད་ད་ར་མར་ལས་མར་ཡར་འགྱོ་སྟེ་ག་ནི་འབད་མི་དགོ། དེ་ཁ་ལུ་ཕར་ཅ་ལ་ཅིག་ཕར་ཆུ་ནང་ལུ་བཀོ་བལྟ་བ་ཅིན་ཅ་ལ་དེ་ནང་སྡོད་མི་བཏུབ་སྨོ། སྡོད་མ་བཏུབ་ནི་ག་ཅི་སྨོ། ཆུ་འདི་འགྱོ་ནི་འདི་གིས་ཅ་ལ་འདི་ཆུ་འདི་གིས་འབག་འགྱོཝ་མས་ཏེ། ད་ཨ་ནི་བཟུམ་སྦེ་ང་བཅས་རའི་གི་སེམས་འདི་སྐད་ཅིག་མའི་གི་ཕྲེང་བ་འདི་ད་འགྱོ་འགྱོ་ས་ཡུན་ཐུང་ཅིག་ར་སྡོད་ནི་མེད་པར་ད་ཨ་ནི་བཟུམ་སྦེ་འགྱོ་སྡོད་མི་འདི་ད་ཨ་ནི་མི་འདི་དེ་ལས་ང་བཅས་ར་ད་མནོ་བསམ་བཏང་ནི་ཅོག་འཐདཔ་འབད་ཞིན་ན་ཨ་ནི་བཟུམ་སྦེ་འབདཝ་མེན་མས། ཁོ་རའི་གི་རོགས་དེ་ལས་སེམས་ཁོ་རའི་གི་ངོ་བོ་ནི་སྐྱེ་བ་མེད་པ། སྟོང་པ་ཉིད་སྤྲོས་པ་དང་བྲལ་བ་ཨིན་ཏེ་འབད་ས་ཅིག་རུང་ཏེ་དེའི་རང་མདངས་དེ་མ་གཞི་ལས་འགག་པ་མེད་པར་གྱུར་ནི་འདི་ཏེ་དེ་ལས་ང་བཅས་ར་སྟོང་རྟེན་འབྱུང་འགལ་མེད་ཟེར་འོང་། ད་ཨ་ནི་གི་ཨིན་པས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ཨ་ནི་སྦེ་འགྱོ་འགྱོ་ས་འདི་འོང་། ད་ཨ་ནི་འབདཝ་ད་ཨ་ནི་སྦེ་འགྱོ་མི་གི་སེམས་ནི་ང་བཅས་ར་གིས་གཙང་གཙང་བཞག་ཐངས་ཅིག་ཤེས་དགོ་པས། ཏེ་ད་ཞི་གནས་ཞི་གནས་ཟེར་ཡོད་ལགས། ད་ཨ་ནི་གཙང་གཙང་བཞགཔ་ད་ལུ་ཁ་ཙ་ཞུ་དོ་བཟུམ་སྦེ་ར་དེ་ལས་ང་བཅས་ར་ཆ་ཁྱབ་ཀྱིས་དེ་ལས་ད་དགེ་བ་གི་སེམས་ཀྱི་མནོ་བསམ་བཏང་ནི་ཚུ་ཚར་གཅིག་བཞག། མི་དགེ་བ་ཡི་སེམས་ཀྱི་མནོ་བསམ་བཏང་ནི་ཚུ་ཚར་གཅིག་བཞག། ལུང་མ་བསྟན་གྱི་སེམས་ཟེར་མི་ཅིག་ཡོད། དགེ་བ་ཡི་གྲལ་མ་ཚུདཔ་སྡིག་པ་ཡི་གྲལ་མ་ཚུདཔ། ང་ཨ་ཕར་འགྱོ་ནི་ཨ་ནཱ་སྡོད་ནི་ད་ལྟོ་ཨ་ནི་འབད་ནི་ཨ་ནི་བཟུམ་མའི་མནོ་བསམ་བཏང་། ད་དགེ་བ་དང་སྡིག་པ་ག་ནི་མེད་པའི་མནོ། ང་ལྟོ་ཟ་ནི་ང་ཇ་འཐུང་ནི་ང་ཆབ་གསང་འགྱོ་ནི་ཨ་ནི་བཟུམ་ཨ་ནི་ད་དགེ་བ་གི་མནོ་བསམ་མི་དགེ་བ་གི་མནོ་བསམ་ལུང་མ་བསྟན་གྱི་མནོ་བསམ་ག་ར་དེ་གསུམ་ཆ་ར་ཕར་བཞག་པའི་ཤུལ་ལུ་ད་ཨ་ནི་གི་ཐོག་ལུ་སེམས་འདི་ཐུང་ཀུ་ཅིག་ཨ་ནི་སྦེ་བཞག་ད་པ་ཅིན་ཁོ་ར་གིས་ཁོ་ར་ཤེས་ནི་ཅིག་ཡོདཔ་དེ་དེ་ལས་ང་བཅས་ཁོ་ར་གིས་ཁོ་ར་ཧ་གོ་ནི་ཅིག་ཡོདཔ་དེ་ལས་ད་ཨ་ནི་གི་ཐོག་ལུ་ཡུདཔ་ཅིག་སྡོད་མི་འདི་ལུ་གནས་པ་ཟེར་སླབ་ཨིན། སེམས་གནས་པ་ཟེར་སླབ་ཨིན། སེམས་ཞི་བ་ཟེར་སླབ་ཨིན། དེ་ལས་ཞི་གནས་ཞི་གནས་ཟེར་མི་འདི་ག་ཅི་ཞིཝ་སྨོ། ད་ཨ་ནི་དགེ་བ་དང་མི་དགེ་བ་དང་ལུང་མ་བསྟན་གྱི་རྣམ་རྟོག་འདི་ཚུ་ཚར་གཅིག་ཕར་ཞི། གནས་ཟེར་ག་ཏེ་གནསཔ་མས། ཏེ་གྱང་ཁར་ག་ཏེ་གནས་ནི་མེད། གདན་ཁར་དེ་ལས་མི་སྡོད་དོ་བཟུམ་སྦེ་གནས་ནི་མེད། ཡར་མཆོད་བཤམ་ཁ་ལུ་དེ་ལས་ང་བཅས་ར་སྐུ་རྟེན་གསུང་རྟེན་བཀལ་བཞག་སྟེ་གི་སྦེ་ཏེ་གནས་དོ་བཟུམ་སྦེ་གནས་ནི་མེད། སེམས་འདི་ཁོ་ར་དེ་ལས་ཡུན་ཐུང་ཅིག་དེ་ལས་ཁོ་ར་ལཱ་མ་འབད་བར་སྡོད་མི་ཅིག་ལུ་ཏེ་སེམས་གནས་ཟེར་སླབ་ཨིན། ད་ཨ་ནི་ཐུང་ཀུ་ཐུང་ཀུ་ཅིག་ལས་བརྒལ་མི་འོང་མས། ཏེ་དེ་ལས་ད་ཨ་ནི་ཐུང་ཀུ་ཐུང་ཀུ་འདི་ང་བཅས་ཀྱིས་དེ་ལས་ད་ཐུང་ཀུ་ཨིན་མས། ད་འདི་ད་ཨ་ར་མི་ཚུད་མི་ཚུད་བཀོ་བཞག་ནི་མི་འོང་། ཐུང་ཀུ་འབདཝ་ལུ་བརྟེན་ཏེ་གི་སྦེ་ང་བཅས་ད་རེས་སོ་སོ་མ་ཤེས་པའི་གི་རྒྱུ་མཚན་འདི་ཨ་ནི། ད་ཨ་ནི་ཤེས་ནི་གི་མནོ་བསམ་རེ་ང་བཅས་ལུ་མེད་པས། ཏེ་དེ་ལས་ང་བཅས་ར་ད་ཨ་ནི་འབདཝ་ད་ང་བཅས་ར་ཆ་ཁྱབ་ཀྱིས་དེ་ལས་ཡུག་ཡུག་ཡུག་འདི་དེ་ལས་ཧ་གོ་དགོ་པས། དེ་ལས་ད་ཨ་ནི་ཧ་གོ་སྟེ་གི་སྦེ་དེ་ལས་ཨ་ནི་ཐུང་ཀུ་ཐུང་ཀུ་འདི་ག་ཅི་ཧ་གོ་ག་ཅི་ཧ་གོ་ཡོད་ག་ལས། ཏེ་ཡུདཔ་ཅིག་ལས་ཐུང་ཀུ་འདི་གཅིག་ཁར་ཐུབ་ཅི་ཐུབ་ཅི་འགྱོ་ཡོད་ག་ལས། དེ་ལས་རིམ་པས་ཨ་ནི་སྨོ་ཤིག། ཏེ་རིམ་པས་འགྱོ་ཡོད་ག་ལས་དེ་ལས་ཏེ་ང་བཅས་ར་ཧ་གོ་བ་དེ་དེ་ལས་དཔེར་ན་ནི་ཆུ་ཟེར་འོ་འཐུང་འཐུང་མི་འདི་ག་ཅི་འོང་། ཆུ་ཡི་རྡུལ་ཕྲན་ག་ར་གཅིག་ཁར་ཐུབ་ད་ལུ་ཨིན། ད་ཨ་ནི་བཟུམ་སྦེ་ར་དེ་ལས་ང་བཅས་ར་ཅ་ལ་ར་འབད་ས་ཅིག་རུང་ཨ་ནི་བཟུམ་སྦེ་ར་འདི་འོང་། དེ་ལས་ང་བཅས་ར་དཔེར་ན་དེ་ལས་བལ་ཅིག་གིས་དེ་ལས་གོ་ལ་ཅིག་འཐག་པ་ཅིན་ཏེ་བལ་འདི་ཁོ་ར་ཐུང་ཀུ་འབད་བ་ཅིན་གོ་ལ་འཐག་མི་བཏུབ་སྟེ་སྨོ་ཤིག། ཅིག་ཅིག་གིས་སྨོ་ཤིག། ད་ཨ་ནི་ལེ་ཤ་ཅིག་ཁར་ཚུད་པའི་གོ་ལ་འཐག་བཏུབ་པས་གོ་ཤིག། ད་ཨ་ནི་བཟུམ་སྦེ་ད་ང་བཅས་ར་གི་སེམས་འདི་དེ་ལས་ཨ་ནི་ཞི་བ་ལུ་རྩེ་གཅིག་ཏུ་གནས་པ་ཐུང་ཀུ་འདི་དེ་ལས་དོ་རུང་སྒོམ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 ་པའི་གི་ལས་དེ་ལས་ཁོ་གནས་ཏེ་བ་དེ་ལས་ང་བཅས་ར་ད་ཨ་ནི་ཧ་གོ་བཏུབ་པས། དེ་ལས་དེའི་ངང་དུ་ལུ་སྡོད་ཚུགས་པས། དེ་ལས་ང་བཅས་ར་ད་ཨ་ནི་ངང་དུ་ལུ་ད་སྡོད་མ་ཚུགས་པའི་གི་སྐྱོན་འདི་ག་ཅི་སྨོ་ཟེར་བ་ཅིན་ཨ་ནི་ད་ཅི་ཡར་ལས་ཞུ་དོ་བཟུམ་ར་མི་དགེ་བའི་གི་རྣམ་རྟོག། ད་དེ་ལས་དགེ་བ་གི་རྣམ་རྟོག། ལུང་མ་བསྟན་གྱི་རྣམ་རྟོག་ཁོ་ཀུན་སློང་ད་ཨ་ནི་སྦེ་ཡོདཔ། ད་ལེགས་ཤོམ་ལུ་བཞག་བཞག་པའི་སྒོམ་འདི་འདི་མེད། ད་ཨ་ནི་ཚུ་སྒོམ་སྡོད་ནི་འདི་གིས་ད་ཨ་ནི་གི་འགྱོཝ་ཨིན། ད་ཨ་ནི་འབདཝ་ད་ད་ཞི་གནས་འདི་ལུ་སྒོམ་ད་ལུ་ང་བཅས་ད་སྐྱོན་དགུ་ཡོད་པའི་ཞི་གནས་ཀྱི་སྐྱོན་འདི་ལས་ང་བཅས་སྤྱིར་བཏང་གི་ད་མདོ་རྒྱུད་ཀྱི་ནང་ཁོངས་ནང་ལས་མ་འདྲཝ་ལེ་ཤ་ཅིག་ར་གསུངས་ཡོད་ས་ཅིག་རུང་ཏེ་བླ་མ་གོང་མ་ཚུ་གིས་ཨ་ནི་ཞི་གནས་ཀྱི་སྐྱོན་དགུ་གསུངས་ཡོད་པས། དེ་ལས་རྒོད་འཐོར་རྒོད་གསུམ་ཟེར། བྱིང་རྨུགས་འཐིབས་གསུམ་ཟེར། འོག་འགྱུ་རང་དགའ་ལུང་མ་བསྟན། ཨ་ནི་དགུ་ཡོད། དེ་ལས་ད་དེ་ཚུ་མདོར་བསྡུས་ཏེ་གི་སྦེ་ཞུ་བ་ཅིན་དེ་ལས་བྱིང་རྨུགས་ཟེར་བྱིང་རྒོད་ཟེར། བྱིང་རྒོད་གཉིས་ནང་ཚུར་བསྡུ་བ་ཅིན་བཏུབ། བྱིང་ཟེར་བ་ཅིན་ང་བཅས་ར་གི་སེམས་འདི་ད་ལྟོ་ར་ཨ་ནི་སྦེ་ཧིང་སངས་བཏང་སྡོད་དེ་ནང་ཧིང་སངས་འདི་ཏེ་དེ་ལས་ང་བཅས་ར་ས་སྨུག་ད་ཆུང་ཀུ་ཅིག་གིས་ཡར་ས་སྨུག་དཀརཔོ་ཆུང་ཀུ་ཅིག་གིས་ཉིམ་སྒྲིབ་དོ་བཟུམ་སྦེ་འབད་ཞིནམ་ཏེ་སྡོད་ཀྱི་སྡོད་ཀྱི་ར་ས་སྨུག་དཀརཔོ་འདི་དེ་ལས་ཏེ་སྟུག་སུ་སྟུག་སུ་སྟུག་པག་པ་འགྱོ། ཏེ་གནགཔོ་འགྱོ་བའི་སྒང་ལས་ཏེ་ཉིམ་རྩ་ལས་མ་མཐོངམ་འགྱོ་དོ་བཟུམ་སྦེ་སེམས་འདི་ཧིང་སངས་ས་ཡོད་འཕྲོ་ར་དེ་ལས་ཧིང་སངས་ས་གི་ཏེ་ཤེས་པའི་གི་ངར་འདི་མར་ཉམས་མི་ཤོར་རུང་དེ་ལས་ ཏེ་དེ་ལས་ཨ་ནི་སྦེ་བལྟ་བ་ཅིན་ཁོ་ཧིང་སངས་ས་སྦེ་ཡོད་དོ་བཟུམ་སྦེ་ཧིང་སངས་ས་ཨིནམ་ཤེས་མི་གི་ནུས་པ་འདི་མར་ཤོར་ཡི་ཤོང་། དེ་ལས་ཁོ་ཏེ་ནུས་པ་མེདཔ་འགྱོ། དེ་ལས་སྐྱོ་སུ་སྐྱོ་སུ་སྦེ་འགྱོ་དགོ་མས། ཏེ་ད་ཨ་ནི་བྱིང་བ་རྨུགས་པ་འཐིབས་པ་ཟེར་དེ་ལས་མར་ནགས་ཚལ་ལུ་གསུམ་བཞག་ནི་ཡོདཔ་མས། དེ་ལས་ད་ང་བཅས་ར་ད་དེ་བཟུམ་སྦེ་རྒོད་པ་ཟེར་མི་འདི་ག་ཅི་བཟུམ་ཅིག་སླབ་སྨོ་ཟེར་བ་ཅིན་ཏེ་དེ་ལས་རྒོད་ཐོར་རྒོད་གསུམ་ཟེརཝ་ད་ལུ་དེ་ཚུ་བསྡུ་བ་ཅིན་རྒོད་པ་གཅིག་ནང་ལུ་བསྡུ་ཚུགས་པས། རྒོད་རྒོད་ཟེར་མི་འདི་སེམས་འདི་ཨ་ནི་སྦེ་རང་གིས་རྩེ་གཅིག་ཏུ་སྡོད་སྡོད་པའི་ཐོག་ཁར་ཡ་དོ་རུང་ང་བཅས་ར་མནོ་བསམ་ཅིག་བཏང་། དོ་རུང་ཟེར་ཏེ་དོ་རུང་མནོ་བསམ་ཅིག་བཏང་། ཏེ་མནོ་བསམ་གཅིག་ཁར་གཉིས་བཏང་གཉིས་ཁར་གསུམ་བཏང་། ད་དེ་ཅིག་ཁར་ཨ་ནི་སྦེ་སྡོད་སྡོདཔ་ད་ལུ་ད་ཨ་ནི་ད་ཅི་སླབ་དོ་བཟུམ་སྦེ་བྱིང་བ་གིས་ད་དེ་ལས་ནུས་པ་ཅིག་བྱུང་སྟེ་སེམས་ཧིང་སངས་ས་ཏེ་དེ་ལས་ཁོ་ར་ཁོ་ར་ཧིང་སངས་ས་སྦེ་ཡོདཔ་ཤེས་མི་འདི་མེདཔ་འགྱོ་བའི་ཁར་ལུ་ཏེ་དེ་ལས་སོ་སོའི་བར་ན་ཁོ་ར་མནོ་བསམ་བཞི་ལྔ་ཨ་ནཱ་སྦེ་གཅིག་ཁར་ལུ་འཐིབས་བཏང་འགྱོ་དགོ་པས། ཚོར་བའི་ཁར་ལུ་ཡ་ཟེར་ག་དེ་དོ་རུང་མེད་པར་སྡོདཔ་མས། དེ་ལས་ད་བྱང་ནུག་པ་དེ་ལས། ད་ཨ་ནི་བྱང་མི་ག་ལས་ག་ཅི་འབད་དགོ་སྨོ་ཟེར་བ་ཅིན་བྱིང་བ་ཟེར་མི་འདི་ཨ་ནི་ནང་ཁོག་ནང་ད་ཧིང་སངས་ས་སྦེ་ཡོད་མི་འདི་ཚུ་ད་སྒྲིབ་པའི་དེ་ལས་ནང་ཁོག་ནང་ད་ནི། ཏེ་རྒོད་པ་ཟེར་མི་འདི་ཕར་ཕྱི་ད་མནོ་བསམ་བཏང་འགྱོ་མི་འདི་ཨིན། དེ་ལས་ང་ལཱ་ཨ་ནི་འབད་དགོ་པས། ང་ཡར་ཨ་ཡར་འགྱོ་དགོ་པས། ཕར་ཨ་ནི་འབད་དོ། ད་ལྟོ་ང་ཨ་ནི་ཨ་ཨིན་ཟེར་ཏེ་ང་བཅས་ར་ད་མནོ་བསམ་བཏང་ནི་རུང་ད་འདྲ་མི་འདྲ་རྣམ་པ་སྣ་ཚོགས་ཡོད་སྨོ། དགེ་བ་གི་མནོ་བསམ་མི་དགེ་བ་གི་མནོ་བསམ་ད་འདས་པའི་གི་མནོ་བསམ་མ་འོངས་པའི་གི་མནོ་བསམ་ད་ལྟ་གི་མནོ་བསམ་འདྲ་མི་འདྲ་ལེ་ཤ་བཏང་ནི་ཡོད་པ། ད་ཚོགས་ཚོགས་ར་ཨ་ནི་ཏེ་ད་ཕར་འགྱོ་མི་རྒོད་ཟེར་མི་འདི་ང་བཅས་འབད་བ་ཅིན་དེ་ལས་ཕར་ཕྱི་ད་འགྱོ་མི་འདི་ལུ་སླབ་ཨིན། དེ་ལས་ར་ག་བཏགས་རྒ་ག་ན་རོ་རྒོ་ད་རྒོད་ཟེར་གི་ར་རྒོད་དྲགས་རྒོད་དྲགས་ཟེར་སྨོ། དཔེ་ཅིག་བཞག་པ་ཅིན་ཕར་བུ་ཚུ་ཨ་ནི་གནམ་མེད་ས་མེད་ཀྱི་སྤུ་རྒོད་དྲགས་ཨིན་སྨ་རེ་ཟེརཝ་ད་དེ་ལས་རྩ་ལས་སང་ད་སྡོད་མ་བཏུབ་པར་བྱེད་དགོ་མི་ཅིག་ཡོདཔ་སྨོ། དེ་ལས་ད་དེ་བཟུམ་མའི་དེ་ལས་ང་བཅས་རྟ་ར་འབད་ས་ཅིག་རྟ་རྒོད་ཟེར་རྟ་རྒོད་ལོང་བ་ཟེར་དོ་བཟུམ། ད་ཨ་ནི་བཟུམ་སྦེ་ག་ལས་རྟ་ར་འབད་ས་ཅིག་རེ་ཏེ་དེ་ལས་ཅིག་ཤི་མ་ཐོབ་པར་གནམ་མེད་ས་མེད་ཀྱི་བག་ཆམ་ཆབ་ཨ་ནི་བཟུམ་འབད་མི་དེ་ལེ་ཤ་ཐོན་ནི་ཡོད་སྨོ། ཨ་ནི་རྒོད་རྒོད་ཟེར་མི་བཞག་ས་ང་བཅས་ར་གི་སེམས་འདི་ཨ་ནི་སྦེ་དེ་ལས་འགྱོ་འགྱོ་ས་སྡོད་མི་འདི་ལུ་ཨ་ནི་རྒོད་པ་ཟེར་སླབ་ཨིན། ད་ཨ་ནི་དེ་ལས་རྒོད་པ་རྒོད་པ་འཐོར་བ་ཟེར། ཏེ་དེ་ལས་ཨ་འོ་ག་ཡ་ད་ཇ་ག་ན་རོ་གོ་ད་རྒོད་ཟེར་མི་ཅིག་ཡོད། ཨ་ནི་ཧེ་མ་གི་ལཱ་ལུ་འགྱོད་སེམས་སྐྱེ་མི་འདི། ཏེ་ཨ་ནི་ནང་ཏིང་ངེ་འཛིན་སྒོམ་མི་གནས་སྐབས་ནང་ལུ་ཁོ་ཡང་ཅིག་སྐྱོན་འབད་དོ་བ་དེ་ལས། ད་དེ་བཟུམ་མའི་འཐོར་བ་ཟེར་ག་ལས་ད་ང་བཅས་ར་གིས་རྩ་འགེངས་སྒོམ་ས་ཅིག་རུང་བྱང་། རྩ་འགེངས་སྒོམ་ས་ཅིག་རུང་བྱང་། དེ་ལས་ག་ལས་གུ་ལུ་རྣམ་རྟོག་ཅན་གྱི་རྗེས་སུ་འབྲང་འགྱོ་ཡི་ར་ནཱ་སྒོམ་སྒོམ་མི་འདི་ཚུ་སྡོད་མ་བཏུབ་པར་ཆ་མཉམ་དེ་ལས་ཕར་ཁ་འཐོར་འགྱོ་མི་འཐོར་བ་ཟེར་སླབ་འབད་དོ་བ། ད་ཨ་ནི་རྒོད་འཐོར་རྒོད་གསུམ་ཟེརཝ་ད་ལུ་རྒོད་གཅིག་གི་ནང་ཁོག་ནང་ལུ་ད་དེ་ལས་བསྡུ་བཞག་པ་ཅིན་བཏུབ་པས། བྱིང་རྒོད་གཉིས་ཟེར་དེ་ལས། ད་ཨ་ནི་བཟུམ་སྦེ་དེ་ལས་འོག་འགྱུ་རང་དགའ་ལུང་མ་བསྟན་ཟེར་མི་ཅིག་ཡོད། དེ་ལས་ད་དོན་ངོ་མ་ལུ་ད་དེ་ང་བཅས་ར་ཚོགས་ཚོགས་ར་ཨིན་འགྱོ་ཚོགས་ཚོགས་ར་ཨིན་འགྱོ། ད་ཨ་ནི་བཟུམ་སྦེ་འབད་འབདཝ་ད་ར་ད་རང་དགའ་ད་དེ་ལས་ཁོ་ར་ལུང་མ་བསྟན་གྱི་ངང་དུ་ལུ་ཕར་དེ་ལས་ཁོ་ར་ཨིན་ཏེ་འགྱོ་མི་འདི་རང་དགའ་ཨིན། ད་འོ་རང་དགའ་ཏེ་ལུང་མ་བསྟན། ཏེ་ལུང་མ་བསྟན་འདི་དེ་སྦེ་ར་ཨིན། ཏེ་ལུང་མ་བསྟན་ཟེར་ག་ལས་ཁོ་ད་ཅི་ཞུ་དོ་བཟུམ་མ་གཞི་དཔྱད་དེ་ར་བལྟ་བ་ཅིན་ཁོ་ད་ཕར་ཟག་བཅས་ཀྱི་སེམས་འབད་ནི་འདི་གིས་ཏེ་མི་དགེའི་ནང་ཁོག་ནང་ལུ་འགྱོ་དོ་འོང་། ཨིན་དེ་ར་འབད་ས་ཅིག་རུང་དེ་ལས་ཁོ་གནས་སྐབས་སུ་དེ་ལས་ཁོ་དགེ་བ་དང་མི་དགེ་བ་གཉིས་ག་ཅི་གི་མནོ་ས་ཡང་དེ་ལས་ཁོ་ཆེད་དུ་གི་སྔ་མ་དང་མ་ལུ་བརྟེན་ཏེ་གིས་སྦེ་ཏེ་ད་ཏེ་ལུང་མ་བསྟན་ཟེར་བཞགཔ་མས། ཏེ་དོན་ངོ་མ་ལུ་ད་ཨ་ནི་བྱིང་བ་དང་རྒོད་པ་གཉིས་འདི་ང་བཅས་ཀྱིས་ཨ་ནི་སེམས་རྩེ་གཅིག་ཏུ་བཞག་པའི་གནས་སྐབས་ནང་ལུ་སྐྱོན་ཨིན་ད། ད་ཨ་ནི་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་ཨ་ནི་ལུ་ད་དེ་གི་ཐབས་ལམ་ཨིན། དེ་ལས་སེམས་ད་ད་ལྟོ་ཡ་གོང་ལས་ལོག་ཅི་ར་ཞུ་ཡི་སྨོ། ཁ་ཙ་ཞུ་ཡི། ད་ང་བཅས་ར་གིས་ཨ་ནི་ཏེ་ད་ལུས་འདི་དང་པ་ར་ལུས་དབེན་པ་སྨོ། ལུས་མི་གཡོ་བ། ལུས་རང་བབས་ཟེར་ཨ་ནི་ལུས་རྣམ་སྣང་ཆོས་བདུན་བཅའ་སྟེ་གིས་སྦེ་གཟུགས་བཏང་ད་སྦེ་ཕྲང་བཏང་ད་སྦེ་སྡོད་དགོ་པས། དེ་ལས་ང་བཅས་ར་ཏེ་ངག་དབེན་པ་ངག་མི་གཡོ་བ་ངག་རང་བབས་ཟེར་ག་ལས་ཨ་ནི་ཁ་འདི་གིས་དེ་ལས་སླབ་ནི་བཅའ་ནི་ཚུ་ག་ར་ཕར་བཞག། སེམས་རང་བབས་ཟེར་ག་ལས་ད་ཨ་ནི་ཁག་ཆེ་ཤོས་དེ་ར་ཏིང་ངེ་འཛིན་སྒོམ་ད་སེམས་འདི་སྨོ། དེ་ལས་ད་ཨ་ནི་འབད་ནི་འདི་གིས་དེ་ལས་སེམས་རང་བབས་དེ་ལས་ཁོ་ར་ད་ཨ་ནི་སེམས་རང་བབས་ཟེར་ག་ལས་ད་ཨ་ནི་དགེ་བ་གི་མནོ་བསམ་བཏང་ནི་མི་དགེ་བ་གི་མནོ་བསམ་བཏང་ནི་ཏེ་ལུང་མ་བསྟན་གྱི་ཀུན་རྟོག་ག་ཅི་ཨིན་ས་ཅི་རུང་ཕར་བཞག་ཞིན་ན་སྦེ་ད་སེམས་ཁོ་ར་གིས་ཁོ་ར་ཧ་གོ་ནི། ད་མིག་ཏོ་གིས་ཕར་གཟུགས་ལུ་བལྟ་དོ་བཟུམ་སྦེ་ཏེ་ད་ཕར་བདའ་བདའ་ནི་མེད། སེམས་འདི་ཁ་ཚུར་ལོག་ཙམ་ཅིག་སྦེ་ནང་ཁོག་ནང་ལུ་ལོག་ཙམ་ཅིག་སྦེ་ལོག་ཟེརཝ་ད་ལུ་དེ་ལས་ག་ཏེ་ལོག་ནི་སྨོ། སེམས་ཁོ་ར་གིས་ཁོ་ར་གི་ཐོག་ལུ་ཚུར་ལོག་ནི། དེ་ལས་ང་བཅས་ར་ཨ་ནེམ་ཅིག་གི་ཐོག་ལུ་སེམས་འདི་གིས་ཧིང་སངས་ད་ཧ་གོ་མི་ཅིག་དགོ་པས། ནང་ལུ་དེ་ཧ་མ་གོ་བ་ཅིན་དེ་ལས་དེ་ཞི་གནས་བརྟན་པོ་ད་ཨ་ནེམ་ཅིག་ནང་ལུ་ཡར་འགྱོ། དེ་ལས་ཁོ་ར་ཕར་ཞི་གནས་ཐིབས་པོ་ཨ་ནེམ་ཅིག་ནང་ལུ་ཡར་འགྱོ། ཨ་ནི་ཁ་ལོག་ཙམ་ནང་ན་ལོག་ཙམ་གྱི་ཐོག་ལས་དྭངས་སང་ངེ་གསལ་ལྷང་ངེ་བཏང་ཞིན་ན་ཨ་ནི་ཤེས་མི་གི་ཤེས་པ་དཔྱོད་པ་ཤེས་བཞིན་ཅིག། ཏེ་དེ་འབད་ནི་འདི་གིས་དེ་ལས་ང་བཅས་ར་ཨ་ནི་ད་སེམས་སོ་དྭངས་སང་ངེ་སྡོད་མི་འདི་ལུ་གནས་པ་ཟེར་སླབ་ཨིན། ཏེ་ཨ་ནི་གི་ཐོག་ལས་སྡོད་སྡོདཔ་ད་ར་དོ་རུང་མནོ་བསམ་ཅིག་བཏང་བཏང་བཏང་འོང་པ་ཅིན་ཨ་ནི་ལུ་འགྱུ་བ་ཟེར་སླབ་ཨིན། ཨ་ནི་མནོ་བསམ་ཅིག་བཏང་འོང་པ་ཅིན་ཨ་ནི་མནོ་བསམ་ཅིག་བཏངམ་ཤེས་མི་འདི་རིག་པ་ཨིན་མས། དེ་ལས་ཁོ་ར་ད་ནང་ཁོག་ནང་དྭངས་སང་ངེ་གསལ་ལྷང་ངེ་གནས་པའི་གནས་སྐབས་ནང་ལུ་ཨ་ནི་སྦེ་གནས་ཤེས་མི་འདི་རིག་པ་ཨིན་མས། དེ་ལས་ཁོ་ར་འོ་ད་ཚུར་རིག་པ་འདི་གིས་ནང་ཁོག་ནང་དྭངས་སང་ངེ་གནས་ཤེས་མི་འདི་ར་སྒྲུབ་ནི་ང་བཅས་ཆ་ཁྱབ། ད་ཨ་ནི་གི་ཐོག་ལས་དེ་ལས་འགྱོད་པ་ཟེར་ད་ཅི་ཞུ་དོ་བཟུམ་སྦེ་དེ་ནང་སྡོད་མ་བཏུབ་པ་ཅིན་ལྷང་ད་རྣམ་རྟོག་ཅིག་སྐྱེ་འོང་པ་ཅིན་རིག་པ་འདི་གིས་དེ་ཧ་གོ་བ་ཅིན་ད་ཨ་ནི་རྣམ་རྟོག་འདི་གཅིག་ཁར་གཉིས་མ་མཐུད་པ་ཅིན་རིག་པ་འདི་ཧ་གོཝ་ཅིག་ད་ཅི་ཧེ་མ་གི་གནས་པ་དྭངས་སང་ངེ་ཡོད་མི་འདི་གི་ཐོག་ལུ་ད་ཁོ་དེ་ནང་ལྷོད་དེ་འོང་། ད་ཨ་ནི་འབད་བ་ཅིན་བཅོས་ཁ་ག་ནི་ཡང་ད་ཨ་ནི་སྦེ་ར་དེ་ལས་སེམས་དྭངས་འཕྲོས་འཕྲོས་ཧིང་སངས་ས་འདི་གིས་ཏེ་བྱིང་བ་འོང་པ་ཅིན་བྱིང་བ་འོང་བ་ཤེས། བྱིང་བ་ཟེར་མི་འདི་དེ་ལས་ཨ་ནི་དྭངས་སང་ངེ་གསལ་ལྷང་ངེ་ཡོད་མི་འདི་བརྗེད་མི་འདི་ཨིན། དེ་ལས་ཨ་ནི་ཏེ་བརྗེད་པའི་ཤུལ་ཨ་ནི་གིས་དེ་ལས་ང་བཅས་ར་ཧིང་སངས་ས་མེདཔ་ཅིག་འགོ་བཙུགས་མས། ད་ཨ་ནཱ་ལུ་ག་ཅི་འབད་དགོཔ་སྨོ་ཟེར་བ་ཅིན་འོ་ང་བཅས་ར་ཏེ་དེ་ལས་ཡ་ཁྱིམ་ནང་འབད་ས་ཅིག་རུང་སྒོ་ཅིག་ཕྱེ་རླུང་བསིལ་ཕོག། ཕྱི་ཡང་ན་ཕྱི་ལུ་དེ་ལས་ཧིང་སངས་ས་སྦེ་སྒོམ་ས་ཡོད་པ་ཅིན་ཏེ་ཕྱི་ལུ་ད་གཉིད་ཁྱོག་བཟུམ་ཨ་ནི་ཏེ་ཡང་ན་རི་ཁ་ལས་ཕར་ཤིང་གི་སོ་བ་ལས་ཕར་བཟུམ་ཡ་ས་ཡ་ཨ་ཙི་ཙི་སྤོ་ཏོ་ཁར་མཐོང་ཚད་ཆ་ས་བཟུམ་འབད་བ་ཅིན་སེམས་ཏེ་དེ་ལས་ཧིང་ཟུག་ག་ག་དེ་དེ་ལས་མི་འོང་མས། དེ་ལས་ད་ཨ་ནི་གི་ཐབས་ལམ་ད་ཨ་ནི་བཟུམ་སྦེ་འབད་དགོ། ད་དེ་བཟུམ་སྦེ་དེ་ལས་ང་བཅས་ར་སེམས་ནང་ཁོག་ནང་སྡོད་མ་བཏུབ། ཨ་ནི་བཟུམ་འབད་བ་ཅིན་ཏེ་ང་བཅས་ར་ཁྱིམ་གྱི་ནང་ཁོག་ནང་བཟུམ་སྒོམ། ད་ས་ཆ་འབད་ས་ཅིག་རུང་ཏེ་ཨ་ནི་ཧོ་ཀ་བཟུམ་ད་ཨ་ནི་བཟུམ་སྦེ་ནང་ཁོག་སྒོམ། ད་ཨ་ནི་དོན་ངོ་མ་འདི་ར་ཨ་ནི་སེམས་ཧེ་མ་འབད་འབདཝ་ཡང་མནོ་བསམ་བཏང་ནི་མེད། ཤུལ་མ་འབད་ནི་མནོ་བསམ་བཏང་ནི་མེད། ད་ལྟོ་གི་སེམས་འདི་བཅོས་ཁ་རྐྱབ་ཡར་བཀལ་མར་བཀལ། དེ་ཨ་ནི་ཨིན་མས་དེ་ཨ་ནི་ཨིན་མས་ཟེར་བཟོ་བཅོས་ག་ནི་བཏང་ནི་མེད་པར་སེམས་ཁོ་ར་གི་རང་བཞིན། དཔེ་ངོ་མ་འདི་ད་ང་ཞུ་ཡི་སྨོ། ག་ཚོད་ལ་ཆུ་དྭངས་འཕྲོས་འཕྲོས་འདི་དེ་ལས་ཡོད་པ་ཅིན་ཏེ་དེ་ལས་མར་ཆུ་གི་གཤམ་མ་གི་དེ་ལས་རྡོ་དང་ཉ་ལ་སོགས་པའི་གི་སྲོག་ཆགས་ཡང་མཐོང་། ཏེ་ཆུ་འདི་དེ་ལས་ཧིང་སངས་ས་སྦེ་དགོ་ནི་སྦེ་འབད་སྦེ་དཀྲུག་ད་པ་ཅིན་ཏེ་དེ་ལས་དྭངས་འཕྲོས་འཕྲོས་ག་ཏེ་ཡོད་ནི་མེད་པ་དེ་སྨོ་ཤིག། ད་ཨ་ནི་བཟུམ་སྦེ་སེམས་དྭངས་འཕྲོས་འཕྲོས་ཀྱི་ཐོག་ལས་ཞི་བདེ་དགོ་ནི། ཏེ་སེམས་ཡར་སྤྲོ་བསྐྱེད་མར་སྤྲོ་བསྐྱེད་མནོ་བསམ་འདྲ་མི་འདྲ་བཏང་། ད་ཨ་ནི་བཟུམ་སྦེ་ཡར་སོང་པ་ཅིན་ཏེ་དྭངས་འཕྲོས་འཕྲོས་འདི་མི་ཐོབ། ཏེ་དེ་ལས་ད་ཨ་ནི་བཟུམ་སྦེ་ང་ཁ་ཙ་ཁ་ཉིནམ་ནམ་མཁའ་དྭངས་མི་གི་ལོ་རྒྱུས་སླབ་ཅི་སྨོ། ཏེ་ནམ་མཁའ་དྭངས་འཕྲོས་འཕྲོས་ཡོད་མི་འདི་དེ་ལས་ག་གིས་བཟོ་བཟོཝ་མེན་མས། ཏེ་ནམ་མཁའ་ཁོ་ར་གི་རང་བཞིན་ཨིན། ཏེ་དེ་ལས་ང་བཅས་གནས་སྐབས་ཅིག་དེ་ལས་སྤྲིན་གྱིས་སྒྲིབ་ཆརཔ་རྐྱབ་སེརཝ་རྐྱབ་ཁཝ་རྐྱབ་འབད་མི་འདི་ད་ཨ་ནི་ནམ་མཁའ་ཁོ་ར་གི་རང་བཞིན་མེན་མས། ད་ཨ་ནི་འབད་ནི་འདི་ང་བཅས་ར་གི་སེམས་ཀྱི་རང་བཞིན་འདི་མ་གཞི་ལས་ར་ཧིང་སངས་ས་ཨིན། ཏེ་ཧིང་སངས་ས་མེད་པའི་ག་གིས་བཟོཝ་སྨོ། ང་བཅས་ར་སུ་གིས་བཟོ་ཡི། ད་རེས་བཟོ་བཟོཝ་ཨིན་ན་མེན་མས། ང་བཅས་སྐྱེ་བ་དང་ཚེ་རབས་ཐམས་ཅད་དུ་ཨ་ནི་བཟུམ་མའི་ཚུལ་བཞིན་མ་ཡིན་པའི་གི་མནོ་བསམ་སྨོ། ཨ་ནི་བཟུམ་མའི་རྣམ་རྟོག་འདི་གི་ཐོག་ལས་ག་ཅི་འབད་དེ་ང་བཅས་ཆ་ཁྱབ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ཟེར་མི་ཕྱི་ལས་འཛུལ་འོངམ་མེན་མེན་ན། ཆ་མཉམ་ནང་ཁོག་ནང་ལས་ཐོནམ་མས། ང་བཅས་སེམས་ཕུད་རྡོག་གཅིག་འདི་གིས་བཟོཝ་མས། ཏེ་འདོད་ཆགས་དང་འདོད་ཆགས་ཟེརཝ་མས། ཏེ་གནམ་མེད་ས་མེད་ཀྱི་ཁོང་ཁྲོ་ལངམ་ད་ཞེ་སྡང་ཟེརཝ་མས་སྨོ། རོགས་དྲག་པ་མ་དགའ་རོགས་ཀྱི་སྙན་གྲགས་བཟོད་མ་ཚུགས་པའི་སྐབས་ལས་ཕྲག་དོག་ཟེརཝ་མས། དེ་ལས་གནམ་མེད་ས་མེད་ཀྱི་ཁམས་གསུམ་རང་ར་དྲག་ང་ར་ཨིན་ཟེར་ད་ང་རྒྱལ་ཟེརཝ་མས་སྨོ། ཨ་ནི་བཞི་འདི་སྐྱོན་ཅན་ཨིན་ཟེར་ཅི་རུང་རང་གི་ཡོན་ཏན་སྦེ་འཛིན་འགྱོ་བའི་སྐབས་ལས་ཏེ་གཏི་མུག་ཟེརཝ་མས་སྨོ། དེ་ལས་ད་ཨ་ནི་ག་ཏེ་ལས་བྱུངམ་སྨོ། འོ་ང་བཅས་རའི་སེམས་ལས་བྱུངམ་མས། ད་གསར་བྱུང་བྱུངམ་ཨིན་ན་མེན་མས། སྐྱེ་བ་དང་ཚེ་རབས་ཐམས་ཅད་དུ་ཨ་ནི་ལུ་གོམས་མས། ད་ཨ་ནི་ལུ་བརྟེན་མི་ཤོང་ལཱ་ག་ཅི་འབད་དེ་ལཱ་བྱང་ངན་སང་ས་འབད་དེ་སྨོ། ལཱ་བྱང་ངན་འབདཝ་ལུ་བརྟེན་སོང་དེའི་ཅང་ག་དེ་ག་ཏེ་འདུག། སྤྱིར་གྱིས་འགྲོ་བ་རིགས་དྲུག་གི་གནས་ཁམས་གསུམ་འཁོར་བའི་གི་བཙོན་ར། དེ་གི་ནང་ཁོག་ནང་ལས་ངན་པ་ལས་ངན་པ་འབད་འགྱོ་མི་ཚུ་ངན་སོང་གི་བཙོན་ཁང་། འོ་དེ་ནང་ལུ་ཡང་དོ་རུང་ཁོ་ར་ཁྱད་པར་འདུག་པ། དུད་འགྲོ་གི་སྡུག་བསྔལ། ཡི་དྭགས་ཀྱི་སྡུག་བསྔལ། དམྱལ་བ་གི་སྡུག་བསྔལ། ད་དེ་ལས་ལེགས་ཤོམ་ཨ་ཙི་རེ་འབད་མྱ་ངན་འབད་འགྱོ་མི་འདི་ཚུ་མཐོ་རིས་སྨོ། མཐོ་རིས་ལྷ་དང་མིའི་ལུས་རྟེན། དེ་ནང་ལུ་ཡང་དེ་ལས་ང་བཅས་མིའི་ལུས་རྟེན་ཅིག་ལུ་སྐྱིད་སྡུག་འདྲ་མི་འདྲ་ག་དེམ་ཅིག་འདུག། དེ་ལས་ང་བཅས་ར་ཆ་ཁྱབ་དེ་ལས་ད་སྐྱེ་རྒ་ན་འཆི་ལ་སོགས་པའི་གི་སྡུག་བསྔལ་སྨོ། ད་སྡུག་བསྔལ་གསུམ་གྱི་སྡུག་བསྔལ། ད་དགྲ་མི་སྡུག་པ་དང་འཕྲད་པའི་སྡུག་བསྔལ། གཉེན་བྱམས་པ་དང་བྲལ་བའི་སྡུག་བསྔལ། འདོད་པ་ཐོག་ཏུ་མ་བབས་པའི་སྡུག་བསྔལ། མི་འདོད་པ་ཐོག་ཏུ་བབས་པའི་སྡུག་བསྔལ་ག་དེ་སྦེ་འདུག། དེ་ལས་ཨ་ནི་བྱུང་སའི་གི་གཞི་རྩ་ངོ་མ་འདི་སེམས་འདི་ལུ་ཐུགཔ་མེན་ན། ད་ང་བཅས་ཀྱི་སེམས་ཀྱི་ཞི་བདེ་འདི་མི་དགོ་པས་ག། དེ་ལས་ང་བཅས་ར་ཆ་ཁྱབ་འོ་བསམ་གཏན་འདི་སྒོམ་མི་དགོ་པས་ག། དེ་ལས་སེམས་འདི་བདག་འཛིན་འབད་མི་དགོ་པས་ག། དེ་ལས་སེམས་འདི་བདག་འཛིན་མ་འབད་བ་ཅིན་ད་ང་བཅས་ཆ་ཁྱབ་ཨ་ནི་ཅིག་འོ་བརྒྱལ་མི་འདི་རོགས་ག་གིས་བརྒྱལ་བཅུག་མེན་མེན་ན། ང་བཅས་ར་གིས་བརྒྱལ་བཅུག་མས། དེ་ལས་ད་ཨ་ནི་ང་བཅས་ར་གིས་ད་རེས་མཐུན་རྐྱེན་ག་ར་འཛོམས་འོང་མི་གི་དུས་ཚོད་ལུ་རྩ་འགེངས་པ་ཅིན་ཏེ་ཁེབ་ས་སྦོམ་ཅིག་དུས་ཚོད་ཐུང་ཀུ་ཅིག་ནང་ཐོབ་མས། ད་ཨ་ནི་འབད་ནི་འདི་གིས་ད་ཏེ་མར་ཤ་ར་ར་བཏང་ནི་ཨིན་ན། ད་ཨ་ནི་སྒོམ་ནི་ཨིན་ན་ཁྱེད་ར་ཚུ་ཐུགས་རྗེ་ཆེ་བདའ་བཏང་ན། ད་ཨ་ནི་འབད་ནི་འདི་གིས་ད་ད་རིས་ཨ་ནེམ་ཅིག་སྦེ་བཞག་ཞིན་ན་ད་ཁྱེད་ར་ཚུ་སྒོམ་འདོད་ཡོད་མི་ཚུ་གིས་ཨ་ཙི་སྒོམ་ལགས། ད་ད་ཅི་ང་ཞུ་དོ་བཟུམ་སྦེ་ང་ལོ་གཅིག་འདི་དེའུ་མེད་མི་འདི་500་འདུག། དེ་སྦེ་འབདཝ་ད་ལུ་དེ་ལས་ཡར་ལུ་ཅིག་འདི་ད་དེ་ནང་མེད་མི་ལེ་ཤ་ཅིག་ར་འོང་ཟེར་མནོ་བསམ་བཏང་དོ། ད་ང་བཅས་ར་ཐོན་ནི་འདུག་པ། དེ་མི་ག་ར་ང་མོ་པ་ལུ་སྦྱང་ད་ཡི་ལོ། ང་སྲོག་དེ་སྐྱབས་ད་ཡི་ལོ། ང་གནམ་མེད་ས་མེད་ཉེས་མེད་ཚུ་སྦེ་མནོ་ནི་ཚང་མ་ལུ་ཁོ་བཙུགས་ནི་སྦེ་འབད་དགོ་ཨིན་ལོ་ག་ཅི་ཨིན་ལོ་ཟེར་ཨ་ནི་བཟུམ་དེ་ཏེ་ལེ་ཤ་ཅིག་ཐོན་ནི་འདུག། ད་ཨ་ནི་བཟུམ་མའི་ས་གོ་སྲུང་བཞུགས་མི་འབད་བ་ཅིན་ཏེ་ག་ར་ལུ་དེ་ལས་ང་བཅས་ར་གོ་བརྡ་སྤྲོད་ཞིན་ན་ཏེ་འདི་དགོ་པས། ཏེ་དེ་ལས་རོགས་ཏེ་རེ་བ་ཡོད་མི་ཚུ་བཙུགས་པ་ཅིན་ཏེ་དེ་ལས་དེ་ཚུ་གིས་ལཱ་ཅིག་ཏེ་འབད་ཚུགས་ནི་མས་ཟེར་ཞུ་དོ། ལགས་སོ་ལགས་སོ། བཀའ་དྲིན་ཆེ།